ཇར་ཀིན་ཟེར་ཁོ་ཨ་ནི་སྦེ་ ག་རི་གི་སིཊ་འདི་ཚུ་སིཊ་གི་ཀ་བར་འདི་ཚུ་འཚོལ། ཏེ་དེ་ལས་ཨ་ནི་འབྲུ་བཟོ་ནི་ཊའིཔ་ཨིན་ན་ཅིག། འབྲུ་བཟོ་ནི་ཊའིཔ་ད་ཐགཔ་འདི་ཚུ་འཚོལ་མ་ཐོབ། ཨ་ནི་འབོ་འབོ་ར་འོངམ་ད་ཨ་ནི་ག་ཅི་འབད་ན་མ་ཤེས་ང་བཅས། ཏིང་ཏིང་རྐྱབ་སྦེ་ར་འགྱོ་ཡི་ལགས། འགྱོ་ནི་འདི་ནཱ་ལས་ག་ཅི་ལོ་ནཱ་འཐེན་ནི་ཊའི་འབད་བ་ལགས། ང་བཅས་ནི་ཕརསཊ་ནང་དེ་ལས་ཆུ་གི་ཆག་འབག་སྦེ་མར་ལྟར་འབག་ཡར་སོ་ཡི་མེན། ཡ་ཡ་ཝའི་ཆ་རོགས་ད་སྦེ་འདི་ཚུ་རེ་ནུག་ཟེར་ཨ་ནི་སྦེ་ར་བྱོན་ཡི་ལགས་མེན། ཕརསཊ་ཊའིམ་ནང་ཕྱི་ཁར་འཐོནམ་ད་འདི་ཤི་ཤི་བཟུམ་སྦེ་ར་མནོ་ཡི་ལགས་མེན། ང་ནཱ་ལས་ཇའི་སྒང་བརྒལ་སོ་ཡི་ལགས་མེན། ཇའི་སྒང་ལས་ཧ་ལམ་མར་ལྟར་ལྷོད་སོ་ཡི་ལགས། ག་ཅི་སླབ་མི་ཤེས་ལགས། ས་གོ་མིང་འདི་མར་ཧ་ལམ་དོ་རུང་ཆུ་ཧ་ལམ་འདུག་མེན། ག་ར་ཨ་ནི་ཆུ་མེན་ལགས། སུའི་མིང་བཏང་སྦེ་འགྱོ་ཡི་ལགས། སྦུག་ན་ལས་ཤིང་གུ་ཐོག་སྦེ་ལུས་སོ་ལགས། ཤིང་དར་ཟུམ། ས་ད་ཨ་ནི་སྦེ་ས་ད་ཡར་ལྟ་མར་ལྟ་འགྱོཝ་ད་འདི་ཨ་ཙི་ཧོབ་ར་མི་བདེ་བས་ལགས། ཆུ་ཨ་ནི་སྦེ་ག་ར་ཨ་ནི་སྦོམ་སྦོམ་སྦེ་འདུག་ལགས། ག་ར་ཨ་ཙི་ཨ་ནི་ཤིང་འདི་དེ་ལས་མར་ལས་ལམ་བདའ་སྦེ་ཕར་ཨར་མི་ཀེམཔ་ནང་ཌའི་རེཀཊ་ཕར་འགྱོ་ཡི་ལགས། ཕར་འགྱོ་སྦེ་ཀོལ་བཏང་ཡི་ལགས། ཨ་པ་ལུ་སར་ཝའིབ་འབད་ས་གི་མ་ལང་ཟེར། ཨ་ནི་ཊིག་ཊོག་ནང་འདི་བཟོ་ནུག་པ་ལགས། ལའིབ་བཟོ་སྦེ་ཏེ་ཕེ་མི་ལི་ཨ་པ་གིས་ཤེས་ནུག་ལགས་ན། ད་ཊིག་ཊོག་ནང་རེསཊ་ཨིན་པིས་ཚུ་བཞག་ནུག་ཟེར། ཡ་སྨན་ཁང་ནང་འགྱོ་སྨན་ཁང་ནང་ལྷོད་སྦེ་རྐྱངམ་ཅིག་ང་ལུ་སླབ་ཅི་ལགས། ཨ་པ་དང་ཨ་ཅི་ལགས། ཏེ་ཡ་ད་ནཱ་ཚུ་ག་ནི་མ་འབད་བ་ཅིན་ཡར་ཤོག་གཡུས་ཁར་ཤོག་ཟེར་སླབ་དེ་ལགས། ཨ་ནི་རིམ་གྲོ་ལུ་ཨ་ནི་ཚུ་འབད་ནི་ག་ནི། དང་པ་ར་ཨ་ནི་ཧེ་ལི་ཀོབ་ཊར་ཨ་ནི་ཆ་རོགས་འབད་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཅིབ་སར་འདི་ནཱ་སའིཌ་གི་སུ་པར་ཝའིཛར་འདི་ཚུ་གིས་ད་ཨ་ནི་བཟུམ་མ་འབད་བ་ཅིན་ང་བཅས་ནཱ་ད་ལྟོ་མི་སྦེ་མ་ལྷོད་འོང་ལགས། ཏེ་དྲག་ཤོས་པོ་ལིསི་འདི་ཚུ་དེ་ལས་ང་བཅས་ར་ནཱ་སི་ཊཱཕ་ཚུ་ལུ་ཨ་ནི་བཟུམ་བཀའ་དྲིན་ཆེ་ཟེར་ཞུ་ནི་ལགས།